དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱི་གཉིད་ལམ་ནང་ལུ་དཔལ་རྡོ་རྗེ་སེམས་དཔའ་ནམ་མཁའ་ལུ་བྱོན་ཞིནམ་ལས་རྒྱལཔོ་རིན་པོ་ཆེ་ཁྱོད་ཀྱིས་རྒྱ་གར་གྱི་ཡུལ་ལས་རྒྱུ་འབྲས་རྟོགས་གྲོལ་འདི་གཅིག་ལུ་ཡོང་བའི་གི་ཆོས་བཀའ་རྫོགས་པ་ཆེན་པོ་ཟེར་མི་ཅིག་ཡོད། ཏེ་བོད་ཀྱི་ལོ་ཙཱ་བ་ཤེས་རབ་ཆེ་དྲགས་ཡོད་མི་མི་བདུན་གདན་འདྲེན་དུ་བཏང་ཟེར་དེ་སྦེ་ལུང་བསྟན་བྱུང་མི་འདི་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་བསམ་ཡས་མཆིམས་ཕུ་གི་ཚོགས་ཁང་ནང་ལུ་སློབ་དཔོན་པདྨ་འབྱུང་གནས་བཞུགས་པའི་སྤྱན་སྔར་ལུ་བྱོན་སྦེ་ད་ང་ལུ་ལུང་བསྟན་འདི་བཟུམ་ཅིག་ཐོན་ཡི། ད་ག་དེ་སྦེ་འབདཝ་དྲག་ག་སྨོ་ཟེར་དེ་སྦེ་ཞུཝ་ད་གུ་རུ་རིན་པོ་ཆེ་གི་ཞལ་ལས་ཡ་རྒྱལཔོ་རིན་པོ་ཆེ་འདི་གནམ་མེད་ས་མེད་ལེགས་ཤོམ་ཨིན་པས། ལོ་ཙཱ་བ་ཤེས་རབ་ག་ཆེ་དྲགས་ཡོད་མི་སྒྲ་བསྒྱུར་མི་ལུ་ག་མཁས་དྲགས་ཡོད་མི་མི་བདུན་འབད་མི་ཅིག་མཁན་པོ་བོ་དྷི་ས་ཏྭ་གི་སྐུ་མདུན་ལས་རབ་ཏུ་བྱུང་བཅུག་ཞིནམ་ལས་ཤོག། ཏེ་ང་གིས་རྫུ་འཕྲུལ་གྱི་བདེན་པ་འདི་ཚུ་དང་བྱིན་གྱིས་འདི་ཚུ་བརླབས་ཏེ་གི་སྦེ་ལམ་ལུ་བར་ཆད་མེདཔ་ཅིག་བཟོ་གེ་ཟེར་དེ་སྦེ་གསུངས་ནུག། རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཁྲུས་ཁང་གླིང་ནང་ལུ་མཁན་པོ་བོ་དྷི་ས་ཏྭ་སྤྱན་དྲངས་སྦེ་བོད་ཀྱི་སྡོམ་པ་སྲུང་མི་ཏེ་ཞུ་ཚུགས་མི་ཏེ་ག་འདུག་ག་ཟེར་ཐུགས་བསམ་བཞེས་ཏེ་གི་སྦེ་མཐའ་མཇུག་ལུ་འབདཝ་ད་ལུ་སད་མི་མི་བདུན་རབ་ཏུ་བྱུང་མི་འདི་འབད་མི་གསལ་སྣང་དཔལ་དབྱངས་རྒྱལ་བ་མཆོག་དབྱངས་ལྷ་ལུང་དཔལ་གྱི་རྡོ་རྗེ་རྨ་རིན་ཆེན་མཆོག་ལན་གསུམ་རྒྱལ་བ་མཁས་པ་བཻ་རོ་ཙ་ན་སྟེ་ཁོང་མི་བདུན་རབ་ཏུ་བྱུང་ནུག། དེ་ལས་གུ་རུ་རིན་པོ་ཆེ་གིས་ཏེ་ཁོང་ལོ་ཙཱ་བ་མི་བདུན་དགེ་སློང་ནང་ལུ་འཛུལ་བཅུག་མི་མི་བདུན་འདི་ལུ་བྱིན་རླབས་མཛད་དེ་གི་སྦེ་རྫུ་འཕྲུལ་གྱི་གདམས་པ་འདི་ཚུ་ལེ་ཤ་ཅིག་ར་སྟོན་གནང་ནུག། རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ལོ་ཙཱ་བ་ཆ་ཁྱབ་ཀྱི་དབུ་ལུ་རིན་པོ་ཆེ་གི་སྲོག་ཤུ་རེ་ཕུལ། ཏེ་ཁོང་ཆ་ཁྱབ་ཀྱི་ཞལ་ལུ་ཡང་ཇ་ལ་སོགས་པའི་གི་ཞལ་སྐྱེམས་ལེ་ཤ་ཅིག་ར་དྲངས་ཞིནམ་ལས་ང་བཅས་ར་ཆ་ཁྱབ་ཀྱི་རྒྱལ་ཁབ་མཐའ་འཁོབ་བོད་ཀྱི་རྒྱལ་ཁམས་འདི་ནང་ལུ་མདོ་མཚན་ཉིད་ཐེག་པའི་ཆོས་དང་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་བསྟན་པ་དར་ནི་གི་དོན་ལུ་ད་ཁྱེད་ཆ་ཁྱབ་རྒྱ་གར་གྱི་ཡུལ་ལུ་ཆོས་འཚོལ་བར་བཏངམ་ཨིན་སྨ་རེ། གསེར་གྱི་པ་ཏྲ་བདུན་དང་གསེར་ཕྱེ་བྲེ་དགུ་ཕྱག་ལུ་བསྣམས་ཞིནམ་ལས་བོད་ལུ་ཆོས་བསྒྱུར་ཟེར་དེ་སྦེ་གསུངས་ཏེ། གསེར་ཕྱེ་སྦེ་ཡོད་མི་བྲེ་དགུ་དང་གསེར་གྱི་པ་ཏྲ་བདུན་གནང་ཞིནམ་ལས་རྒྱ་གར་ལུ་ཆོས་ཞུ་བར་བཏང་ནུག། དེ་ལས་ལྷོ་བྲག་གི་གསང་ཐར་གླིང་གི་བུ་གཙང་སྔོ་ཐང་ལྷ་ཡང་ཟེར་སླབ་ཨིན་པས། ལེགས་གྲུབ་ཟེར་མི་ལོ་25ལོན་པ་བློ་རྣོ་དྲགས་ཤེས་རབ་ཆེ་དྲགས་ཡོད་མི་འདི་དང་པ་གོར་ཧོད་བདུད་ཀྱི་བུ་པ་གོར་ཉི་འདོད་ཟེར་སླབ་ཨིན་པས། བཻ་རོ་ཙ་ན། ཏེ་བཻ་རོ་ཙ་ན་ཟེར་ཞུཝ་ཨིན་པས། ཏེ་བཻ་རོ་ཙ་ན་ལོ་ཙཱ་བ་ཐམས་ཅད་ཀྱི་མཆོག་ཏུ་གྱུར་པ་འདི་ར་ཏེ་ཁོང་གཉིས་ཨིན་པས། ཏེ་ལེགས་གྲུབ་དང་བཻ་རོ་ཙ་ན་ཁོང་གཉིས་ཏེ་ཧེ་མ་སྦེ་བྱོན་ཞིནམ་ལས་ཏེ་རྒྱ་གར་ལུ་ཏེ་ཆོས་ཞུ་བར་བྱོན་སོ་ནུག། དེ་ལས་ཁོང་གཉིས་ཟླཝ་གཉིས་དེ་ཅིག་གི་བར་ན་ལུ་གནམ་མེད་ས་མེད་དཀའཝ་སྤྱད་དེ་གི་སྦེ་བྱོནམ་ད་ལམ་ཁར་ལུ་ཏེ་མི་བཀྲ་མ་ཤིསཔ་ཆ་ཁྱབ་ཀྱིས་མི་འདི་ཚུ་བསད། བསད་འདི་ཚུ་འགྱོ་དོ་ཡོདཔ་ཨིན་པས། དེ་ལས་ཁོང་གཉིས་གཅན་འཕྲང་ཟེར་མི་གི་ས་གོ་ནང་ལུ་ཕེབསཔ་ད་མི་བཀྲ་མ་ཤིསཔ་འདི་ཚུ་དང་གཅིག་ཁར་ཕྱད་སྦེ་གསེར་འདི་ཚུ་འཕྱོག་མི་འདི་ཚུ་བསད་ནི་འབདཝ་ད་ལུ་ཏེ་བཻ་རོ་ཙ་ན་གིས་རྫུ་འཕྲུལ་སྟོན་ཞིནམ་ལས་རིན་པོ་ཆེ་ཟ་མ་ཏོག་གི་ནང་ན་ལུ་ལྕགས་ཀྱི་པ་ཏ་ཅིག་གུ་ལུ་སྤྲུལ་སྦེ་བཞུགསཔ་ལས་ཏེ་དེ་ཁར་ལུ་འཕྲང་སྲུང་མི་ཀུ་མ་ར་ཛ་ཟེར་མི་འདི་གནམ་མེད་ས་མེད་ཧ་ལས་དགོཔ་བྱུང་ནུག། དེ་ལས་ལེགས་གྲུབ་བཟུང་ཞིནམ་ལས་གསོད་ནི་འབདཝ་ད་ལུ་ཏེ་ལེགས་གྲུབ་འདི་གིས་ཡང་མཐའ་མི་སྤྱི་ཟླུམ་ཟེར་མི་ཅིག་ནང་ལུ་སྤྲུལ་སྦེ་བཞུགསཔ་ད་ཏེ་གཅན་འཕྲང་ཆ་ཁྱབ་བཻ་རོ་ཙ་ན་ཡང་བསད་མ་ཚུགས། ལེགས་གྲུབ་འདི་ཡང་བསད་མ་ཚུགས་པར་ཧམ་ཐལ་སྦེ་ལུསཔ་ད་ལུ་ཏེ་བཻ་རོ་ཙ་ན་གིས་མགུར་དེ་སྦེ་གསུངས་ནུག། སེལ་ཆབ་ནམ་མཁའ་ལྟ་བུའི་ལུས་འདི་ལ། བསད་དང་མ་བསད་ཤི་དང་མ་ཤི་མེད། སྲོག་འདི་བཅད་ན་ཁྱེད་ལ་སྡིག་པ་ཡོང་། སྒྱུ་མའི་གསེར་ཕྱེ་རྔན་པ་འདི་ཁྱེར་ལ། ལམ་སྣ་ཇི་ལྟར་ཡིན་པ་བསྟན་དུ་གསོལ། དེ་གི་དོན་དག་འདི་གནམ་མེད་ས་མེད་གསལ་ཏོག་ཏོ་སྦེ་ཁྱབ་ཆེ་དྲགས་ཡོད་པའི་གི་གནམ་འདི་བཟུམ་ཅིག་གི་ལུས་འདི་ལུ་བསད་ནི་དང་མི་བསད་ནི་ཤི་ནི་དང་མི་ཤི་ནི་ལ་སོགས་པའི་གི་རྣམ་པ་ག་ནི་ཡང་མེད། ཨིན་རུང་སྲོག་འདི་བཅད་ད་པ་ཅིན་ཏེ་ཁྱེད་ཆ་ཁྱབ་ལུ་སྡིག་པ་འོང་། ད་དེ་བ་འདི་ཁྱེད་ར་ཆ་ཁྱབ་ད་བསད་དེ་འབག་ཞིན་ན་ད་ང་བཅས་གཉིས་ལུ་ལམ་ད་ག་ཏེ་ཧོངས་ལས་འགྱོ་ནི་ཨིན་ན་ལམ་འདི་ཚུ་སྟོན་གནང་ཟེར་དེ་སྦེ་གསུངམ་ད་ལུ་གསུངས་ཞིན་ན་དེ་ལས་བྱེམ་བྲེ་གང་འབད་མི་ཅིག་གསེར་ལུ་བསྒྱུར་ཞིན་ན་ཁོང་ཚུ་ལུ་བྱིནམ་ད་ཁོང་ཆ་ཁྱབ་གནམ་མེད་ས་མེད་སེམས་དགའ་ནུག། ཏེ་གསེར་ངོ་མ་འདི་ཏེ་གསེར་ཕྱེ་སྦེ་ཡོད་མི་འདི་ཏེ་དཀརཔོ་ཅིག་ངོ་མ་ལུ་སྤྲུལ་སྦེ་བཞག་ནུག། དེ་ལས་བཀྲ་མ་ཤིསཔ་འབད་མི་མི་ཆ་ཁྱབ་སེམས་དགའ་སྟེ་གི་སྦེ་ཏེ་ལམ་འདི་ཚུ་ཡང་ཤོབ་མ་རྐྱབ་པར་སྦེ་ར་སྟོན་བྱིན་ཏེ་ཏེ་བཻ་རོ་ཙ་ན་དང་ལེགས་གྲུབ་རྒྱ་གར་ལུ་བྱོན་སོ་ནུག། ཏེ་རྒྱ་གར་གྱི་ཡུལ་འདི་ཚུ་ལུ་ཕེབས་ཏེ་གི་སྦེ་རོགས་ཅིག་ཅང་ཅིག་བཟུམ་སྦེ་ཏེ་འཆམ་ཅིག་འཆམ་ཅིག་བྱོན་ཏེ་རྒྱ་གར་གྱི་ཡུལ་འདི་ཁར་ལུ་ཆོས་ག་མཁས་ག་ཟེར་དེ་སྦེ་དྲི་བ་བཀོད་ཅི་བཀོད་ཅི་སྦེ་བྱོན། ལྷག་པར་དུ་བཀའ་རྫོགས་པ་ཆེན་པོའི་གི་ཆོས་ལུ་ག་མཁས་ཟེར་དེ་སྦེ་དྲི་བ་བཀོད་དེ་གི་སྦེ་བྱོནམ་ད་རྒྱ་གར་རྡོ་རྗེ་གདན་ལུ་ཕེབས་ནུག། དེ་གི་སྐབས་སུ་ལུ་སྤྱིར་གྱི་རྒྱ་གར་གྱི་ཡུལ་ལུ་དམ་པའི་ཆོས་ལུ་མཁས་མི་25འབད་མི་ཅིག་ཡོདཔ་ཨིན་པས། ལྷག་པར་དུ་རྫོགས་པ་ཆེན་པོ་ལུ་མཁས་མི་འདི་ཤྲཱི་སིང་ཧ་འདི་ཨིནམ་འོང་ནི་མས། ཏེ་མཁས་པ་25པོ་ཡང་ཏེ་ཏ་ཝ་ར་དང་ཤྲཱི་ལེནྡྲ་བོ་དྷི་ཛི་ན་མི་ཏྲ་ཤྲཱི་སིང་ཧ་ཛྙཱ་ན་པུ་ཏྲ་ཨ་ནནྡ་སུ་རེནྡྲ་བོ་དྷི་དྷརྨེ་ཤྭ་ར་དཱ་ན་ཤི་ལ་ཙནྡྲ་གོ་མི་པཉྩ་ཛྙཱ་ན་ཀ་ན་ཀ་ཤཱཀྱ་ཤྲཱི་བྷ་དྲ་པྲཛྙཱ་ཝརྨ་ཀ་ལ་ག་ལ་བྷ་བི་མ་ལ་མི་ཏྲ་གུ་ཧྱ་བུདྡྷ་ཨཱརྱ་དེ་བ་ཀ་མ་ལ་ཤི་ལ་དྷརྨ་གི་ཏི་ཤཱནྟ་དེ་བ་ཤྲཱི་དྷ་ར་སི་ཏྲ་མ་ན་ཨ་ནན་ཏ་ཤི་ལ་མཉྫུ་བུདྡྷ་གུཔྟ་ཨ་ནི་ཆ་ཁྱབ་འདི་ཏེ་རྒྱ་གར་གྱི་མཁས་པ་འདི་ཚུ་གི་མཚན་ཨིན་པས། འདི་ཚུ་ཡང་ག་ར་ཏེ་ཐུགས་ལུ་སྲིབ་ཟ་ནི་ཟེར་མ་པ་ལས་ར་མེད། བྱང་ཆུབ་སེམས་དཔའ་ཙང་ཙ་ར་བཞུགས་ཡོདཔ་ཨིན་པས། དེ་གི་སྐབས་སུ་ལུ་ཏེ་བཻ་རོ་ཙ་ན་དང་ལེགས་གྲུབ་ཁོང་གཉིས་མཁས་པ་ཆེན་པོ་25པོ་འདི་དང་མཇལ་ནི་སྦེ་སྒོ་ཁ་ལུ་སྒུག་སྡོདཔ་ད་ཆུ་ལེན་མི་ཅིག་འོང་པས། ཏེ་ཆུ་ལེན་མི་འདི་ལུ་ཏེ་ང་བཅས་གཉིས་དང་པཎ་ཆེན་འདི་ཚུ་དང་གཅིག་ཁར་མཇལ་ནི་ཡོདཔ་ཅིག་ཁྱོད་ཀྱིས་ཞུ་བ་ཕུལ་གནང་ཟེར་སླབ་བཏང་སྟེ་གི་འབད་ས་ཅི་རུང་ཏེ་ལན་ག་ནི་ཡང་མ་བྱུང་མས། དེ་ལས་བཻ་རོ་ཙ་ན་དང་ལེགས་གྲུབ་ཁོང་གཉིས་ཀྱིས་ཤིང་ཏཱ་ལ་གི་འདབ་མ་ཅིག་ལུ་སྒྲ་ཅིག་དེ་སྦེ་བྲིས་སྦེ་ཕུལ་གནང་ནུག། སྒྲ་འདི་ཡང་མ་ཧཱ་ཀ་རུ་ཎི་བུདྡྷ་དྷརྨ་སངྒྷ་ཛྙཱ་ན་ཡ་བོ་དྷི་ས་ཏྭ་ཀ་རུ་ཎ་ས་མ་ཡ་ཛྙཱ་ན་གརྦྷ་ཀུ་རུ་ག་མ་ནི་ཟེར་དེ་སྦེ་བྲིས་སྦེ་ཏེ་མཁས་པ་25པོ་འདི་ལུ་ཕུལ་བཏང་ནུག། ཡི་གུ་འདི་ཏེ་མཁས་པ་འདི་ཚུ་གི་ཕྱག་ལུ་ལྷོད་སྦེ་ཏེ་མཁས་པ་འདི་ཚུ་གིས་གཟིགས་སྦེ་ཏེ་སྒྲ་ལ་མཁས་པའི་གི་པཎ་ཆེན་ཆ་ཁྱབ་ཀྱི་མཇུག་ད་ལུ་ག་དེ་སྦེ་ཐོནམ་གོ་ཟེར་བ་ཅིན། འཕགས་པའི་འཕགས་པ་བྱང་ཆུབ་སེམས་དཔའ་མཁས། འགྲོ་བ་རིགས་དྲུག་བསོད་ནམས་གསོག་པའི་ཡུལ། རིན་ཆེན་འབར་བ་སྡེ་སྣོད་གསུམ་གྱི་དབྱིག། ཡིད་བཞིན་ནོར་ལྟར་ཐུགས་རྗེའི་སྟོབས་མཆོག་ཅན། གསེར་ཆབ་ཉི་མ་ལྟ་བུའི་སྐུ་མཆོག་ལ། སྐྱེ་བ་རྒྱུན་ནི་མི་ལུས་ཐོབ་པ་ཡི། བོད་ཀྱི་དགེ་སྦྱོང་དངོས་ངན་བདག་ཉིད་ཀྱི། སྒྲིབ་པ་སྦྱང་ཕྱིར་དཀོན་མཆོག་རིན་ཆེན་ལ། རྟག་པར་མཆོད་ཅིང་ཡུན་དུ་ཞབས་བསྐོར་བས། མུན་པ་སེལ་ཕྱིར་བསོད་ནམས་ཚོགས་བསྐྱེད་ན། ཐུགས་རྗེ་མ་སྐྱེས་སྨོན་ལམ་མ་དག་པས། འཕགས་པའི་བཞུགས་གནས་སེམས་ཅན་གནས་སུ་སྦྱངས། གཏུགས་པའི་ཉིན་ཞག་འཕགས་པའི་ཐུགས་ལ་འཁུམས། སྟོན་པའི་ཐུགས་རྗེ་ཞགས་པས་བཟུང་དུ་གསོལ། འདི་གི་དོན་དག་འདི་འཕགས་པ་འདི་ཚུ་གི་ནང་ན་ལས་ཡང་འཕགས་པ་བྱང་ཆུབ་སེམས་དཔའ་ཁྱེད་ཆ་ཁྱབ། འགྲོ་བ་རིགས་དྲུག་གི་སེམས་ཅན་ཆ་ཁྱབ་བསོད་བདེ་བསོད་ནམས་བསགས་ས་གི་ཡུལ་ཨིན། ཏེ་ནོར་བུ་རིན་པོ་ཆེ་གི་བང་མཛོད་ནང་ལས་རིན་པོ་ཆེ་གི་བྱེ་བྲག་ལེ་ཤ་ཅིག་ར་ཐོན་ཏེ་འགྱོ་བཟུམ་སྦེ་ཏེ་ ཏེ་འཕགས་པ་ཁྱེད་ཆ་ཁྱབ་ལས་སངས་རྒྱས་ཀྱིས་གསུངས་མི་གི་ཆོས་སྡེ་སྣོད་གསུམ་ཆ་ཁྱབ་ཐོན་ཚུགསཔ་ཨིན་པས། ཏེ་འཕགས་པའི་གང་ཟག་ཁྱེད་ཆ་ཁྱབ་ཡིད་བཞིན་གྱི་ནོར་བུ་རིན་པོ་ཆེ་བཟུམ་སྦེ་ཏེ་སེམས་ཅན་ཆ་ཁྱབ་ཀྱི་རེ་བ་འདི་ཚུ་སྐོང་ཚུགས་པའི་གི་ཐུགས་རྗེ་གི་སྟོབས་མཆོག་ཏུ་གྱུར་པ་སྦེ་འདུག། དེ་གིས་མ་ཚད་གནམ་མེད་ས་མེད་གསལ་ཏོག་ཏོ་ཡོདཔ་ག་ཏེ་ཡང་ཁྱབ་ཚུགས་པའི་གི་ཉིམ་བཟུམ་མའི་གི་སྐུ་གཟུགས་ལུ་ཏེ་ཉི་མའི་འོད་ཟེར་བཟུམ་སྦེ་སྡོམ་པ་དམ་ཚིག་གཙང་མའི་གི་ཚུལ་ཁྲིམས་ཀྱི་སྦྲུལ་འདི་ཚུ་ཏེ་ད་ཐུལ་ཏེ་གི་སྦེ་ཡོད་མི་ཏེ་འཕགས་པའི་གང་ཟག་ཁྱེད་ཆ་ཁྱབ་ལུ་ང་སྐྱེ་བ་ལས་སྐྱེ་བ་སྐྱེ་བ་ལས་སྐྱེ་བ་བརྒྱུད་དེ་བརྒྱུད་སྦེ་མི་ལུས་རིན་པོ་ཆེ་ཐོབ་པའི་བོད་ཀྱི་དགེ་སློང་ངན་པ་བཻ་རོ་ཙ་ན་དང་ལེགས་གྲུབ་ང་བཅས་གཉིས་ལཱ་ཁག་སྦེ་ར་ཏེ་ད་བོད་ཀྱི་རྒྱལ་ཁམས་ནང་ལས་ནཱ་རྒྱ་གར་ལུ་འོང་མི་འདི་ཡང་སྡིག་སྒྲིབ་འདི་ཚུ་དག་ནི་དང་དེ་ལས་སྡུག་བསྔལ་འདི་ཚུ་ཞི་ནི་གི་དོན་ལུ་དཀོན་མཆོག་རིན་པོ་ཆེ་ལུ་རྟག་བུ་ན་བུ་མཆོད་པ་ཕུལ། རྟག་བུ་ན་བུ་ཕྱག་ཞབས་ཏོག་ཞུ་ནི་གི་དོན་ལུ་ལཱ་ཁག་སྦེ་ར་ཏེ་རྒྱ་གར་གྱི་ཡུལ་ལུ་དམ་པའི་ཆོས་ཞུ་བར་འོངམ་ཨིན། བོད་ཀྱི་རྒྱལ་ཁབ་འདི་གནག་དུང་དུ་བཟུམ་ཅིག་སྟེ་སེལ་ནི་གི་དོན་ལུ་སངས་རྒྱས་ཀྱི་ཆོས་དཀར་མེ་བཟུམ་འདི་བོད་ལུ་གདན་དྲངས་ཞིནམ་ལས་སེམས་ཅན་ཆ་ཁྱབ་བསོད་ནམས་ཀྱི་ཚོགས་སྦོམ་སྦེ་ར་ཏེ་བསག་ནི་གི་གོ་སྐབས་ཐོབ་ནི་ཨིན་པས། ང་བཅས་བོད་ཀྱི་རྒྱལ་ཁམས་འདི་ནང་ལུ་སངས་རྒྱས་དང་བྱང་ཆུབ་སེམས་དཔའ་ག་གིས་ཡང་ཐུགས་སྙིང་རྗེ་མ་བསྐྱེད། ང་བཅས་བོད་པའི་སེམས་ཅན་ཆ་ཁྱབ་སྨོན་ལམ་མ་བཏབ་ལས་འཕགས་པ་ཁྱེད་ཆ་ཁྱབ་བཞུགས་སའི་གི་ས་གོ་ནང་ལས་ང་བཅས་བོདཔ་ཆ་ཁྱབ་གནམ་མེད་ས་མེད་ཐག་རིང་དྲགས་སྦེ་ཡར་སོ་ཡི། ཐག་རིང་དྲགས་སྦེ་ཡར་སོ་མི་ང་བཅས་སེམས་ཅན་ཆ་ཁྱབ་ཉིན་མོ་དང་ཕྱི་རུ་མེད་པར་སྡུག་བསྔལ་གྱིས་སྤུར་ཏེ་ཡོད་མི་ཆ་ཁྱབ་འདི་ཁྱེད་འཕགས་པའི་གང་ཟག་ཆ་ཁྱབ་ཀྱིས་ཐུགས་རྗེ་གཟིགས་དགོ། ཐུགས་རྗེ་གཟིགས་ཞིནམ་ལས་ང་བཅས་ཆ་ཁྱབ་རྗེས་སུ་བཟུང་དགོ་ཟེར་དེ་སྦེ་དྲིས་ཕུལཝ་ད་ལུ་ཏེ་འདི་གི་ལན་ལུ་རྒྱ་གར་གྱི་མཁས་པ་25པོ་དེ་གིས་ས་མ་ཡ་ཨ་པ་རི་མི་ཏ་ཛྙཱ་ན་ཟེར་མི་ཅིག་བྲིས་སྦེ་གནང་ནུག་ཟེར་མས། ཨ་ནི་འདི་བཻ་རོ་ཙ་ན་གིས་བོད་ཀྱི་སྐད་ལུ་སྒྲ་བསྒྱུར་མི་འདི། དམ་ཚིག་ཆེན་པོས་བདག་བསྐུལ་ནས། མི་འཁྲུགས་པ་ཡི་རང་དབང་མེད། འགྲོ་བ་ཀུན་གྱི་སེམས་ཉིད་ཀྱང་། རྒྱུ་ཡིས་དེ་བཞིན་གཤེགས་པ་ཡིན། སྲིན་བུ་པདྨ་ཡན་ཆད་སངས་རྒྱས་རྒྱུ། རིགས་དྲུག་འགྲོ་བ་སངས་རྒྱས་རྒྱུར་མཉམ་ཡང་། འཕགས་པའི་འཕགས་པར་གཏོགས་པ་ཁྱོད་ཀྱིས་གཉེར། དཀོན་མཆོག་རིན་ཆེན་བླ་མའི་མཆོད་གནས་ལ། བསྔགས་པར་མཐོང་བ་བསོད་ནམས་སྐྱེ་བའི་རྒྱུ། སེམས་ཀྱི་རུས་པའི་ཡན་ལག་ཐང་ཆད་ནས། དཀའ་བས་བྱོན་པ་བདག་ཀྱང་དགའ་བའི་མཆོག། བཤད་པར་འདུད་ལ་ཁྱེད་ཀྱིས་འཕྲད་པར་བྱ། འདི་གི་དོན་དག་འདི། དམ་ཚིག་དང་ལྡན་པའི་བོད་ཀྱི་ལོ་ཙཱ་བ་ཁྱོད་ཀྱིས་ང་བཅས་ནཱ་ལུ་ཡོད་པའི་ཏེ་པཎྜི་ཏ་ཆ་ཁྱབ་ལུ་བསྐུལ་མ་འདེབས་པའི་བསྐུལ་བའི་སྐབས་ལས་ང་བཅས་ཡང་མ་ཆད་པར་ག་དེ་སྦེ་སྡོད་ནི་ཆད་ར་ཆད་དགོ། ཏེ་མ་འཕྲད་པའི་གི་རང་དབང་མེད། འགྲོ་བ་སེམས་ཅན་འདི་ཚུ་ག་ར་ཏེ་རྒྱུ་ལུ་བལྟ་བ་ཅིན་སངས་རྒྱས་ར་ཨིན། འབུཔ་གྱོག་མོ་ཡན་ཆད་ལས་འགོ་བཟུང་སྟེ་གི་སྦེ་ག་ར་སངས་རྒྱས་ཀྱི་རྒྱུ་ཨིན། རིགས་དྲུག་གི་འགྲོ་བ་སེམས་ཅན་འདི་ཚུ་ག་ར་ཡང་ཏེ་བདེ་བར་གཤེགས་པ་སངས་རྒྱས་ཀྱི་རྒྱུ་ཡོདཔ་འདི་ག་ར་ལུ་འདྲ་འདྲ་སྦེ་ར་ཡོདཔ་ཨིན། ཨིན་དེ་གིས་འབད་ས་ཅི་རུང་ཏེ་སངས་རྒྱས་ཀྱིས་གསུངས་མི་གི་ཆོས་འདི་ཏེ་འཕགས་པའི་གང་ཟག་ཆ་ཁྱབ་ཀྱི་སྟོབས་ཨིནམ་འདི་ཁྱོད་ཀྱིས་ལེགས་ཤོམ་སྦེ་ར་ཧ་གོ་ནུག། དཀོན་མཆོག་རིན་པོ་ཆེ་རྣམ་པ་གསུམ་འདི་གོང་ན་མེད་པའི་གི་ཏེ་མཆོད་པའི་གི་གནས་ཁྱད་དུ་འཕགས་པ་ཅིག་ཨིནམ་ལས་ཏེ་དཀོན་མཆོག་རིན་པོ་ཆེ་རྣམ་པ་གསུམ་འདི་ལུ་ཕྱག་ཞབས་ཏོག་ཞུ། བསྟོད་པ་འདི་ཚུ་ཕུལ་ཕུལ་མི་གི་སེམས་ཅན་འདི་ཚུ་ག་ར་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་གཉིས་བསགས་པའི་གི་རྒྱུ་སྦོམ་སྦེ་ར་ཨིན། ཁྱེད་བོད་ལས་འོང་མི་གི་ལོ་ཙཱ་བ་ཁྱེད་ཆ་ཁྱབ་ཀྱིས་རང་གི་སྲོག་ལུ་ཡང་མ་བལྟ་བར་ཏེ་དཀའ་བ་ལེ་ཤ་ཅིག་ར་སྤྱད་དེ་གི་སྦེ་བོད་ཀྱི་རྒྱལ་ཁབ་ནང་ལས་རྒྱ་གར་ལུ་འོང་། ང་བཅས་ཆ་ཁྱབ་དང་གཅིག་ཁར་ཕྱད་ནི་ཟེརཝ་ད་ལུ་ང་ ང་བཅས་ཆ་ཁྱབ་སེམས་དགའ་ནི་མ་གཏོགས་སེམས་མ་དགའཝ་སྐྱེ་དགོཔ་ག་ནི་ཡང་མེད། ད་ཁྱེད་ཆ་ཁྱབ་ཐུགས་ཕམ་མི་དགོ། ད་མཇལ་ཁ་གནང་གེ་ཟེར་གསུངས་ཏེ་གི་སྦེ་ཏེ་ཡི་གུ་འདི་ཏེ་བཻ་རོ་ཙ་ན་གི་ཕྱག་ལུ་ཐོབ་སྦེ་བཻ་རོ་ཙ་ན་གིས་གཟིགསཔ་ད་ཏེ་དོན་དག་འདི་ཚུ་ཨིནམ་མཁྱེན་ཏེ་གི་སྦེ་གནམ་མེད་ས་མེད་ཐུགས་ལུ་དགའ་སྤྲོ་བསམ་གྱིས་མི་ཁྱབ་པ་ཅིག་ཐོབ་ཚུགས་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པར་བཀོད་པའི་པདྨ་བཀའ་ཐང་འདི་ལས་རྒྱ་གར་གྱི་པཎྜི་ཏ་25དང་བོད་ཀྱི་བཻ་རོ་ཙ་ན་ལ་སོགས་པ་ཞལ་གཟིགས་མཛད་པའི་གི་ལེའུ་སྟེ་70པ་ཨིན་ཟེར་དེ་སྦེ་ཞུ་ནི་ཨིན། དགེ་བ་འདི་ཡིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།